བདུན་པ་གི་ཐད་ཁར་ལྷོདཔ་ད་ལུ་ཀུན་ཁང་བི་རིང་ལགས་ཀྱིས་ཆེ་བསྟོད་ཅན་གྱི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་ཡོད་པའི་གི་ཞུ་བ་ཅིག་ལྷོད་ཅི། ཏེ་དྲི་བ་འདི་བཀོད་ད་ལགས། ལགས་སོ། ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལཱ་གཡོག་གི་གོ་སྐབས་འདི་ད་ཁེ་ཕན་ཡོད་པའི་གི་ལཱ་གཡོག་གི་གོ་སྐབས་འདི་ཏེ་ལངམ་སྦེ་མེད་པའི་གི་དཀའ་ངལ་དང་ཚ་གྱང་འདི་ང་བཅས་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་དཀའ་ངལ་སེལ་ནི་དང་གདོང་ལེན་འབད་ནི་གི་དོན་ལས་ང་བཅས་ར་ད་རེས་གཞུང་གི་ཁ་ཐུག་ལས་ཏེ་ད་རེས་ཡོད་མི་གི་སྲིད་བྱུས་དང་འཆར་གཞི་ལས་རིམ་དེ་ལས་དེ་གུ་ལུ་སྔར་ལས་ཡོད་པའི་གི་ཏེ་ང་བཅས་ར་རིག་རྩལ་དང་ལག་ཤེས་དང་ལག་རྩལ་དང་འབྲེལ་བའི་གི་ཏེ་འདི་ནང་ལུ་སྲིད་བྱུས་དང་འཆར་གཞི་ལས་རིམ་གུ་ཏེ་འགྱུར་བ་འདི་འགྱུར་བ་ཟེར་རུང་འདྲ་ལེགས་བསྒྱུར་ཨིན་རུང་འདྲ་ཏེ་ལེགས་ཤོམ་སྦེ་ར་མཛད་དེ་གིས་སྦེ་ཏེ་གོ་སྐབས་འདི་སྦོམ་སྦེ་ར་བཟོ་དགོ་པས་ཟེར། ཏེ་ད་རེས་གཞུང་གི་ཁ་ཐུག་ལས་ཏེ་གཙོ་རིམ་སྒྲིག་སྟེ་གིས་སྦེ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་དང་པ་སྲིད་བྱུས་ཀྱི་འགྱུར་བ། གཉིས་པ་འཆར་གཞི་དང་ལས་རིམ་གྱི་འགྱུར་བ། ཏེ་འཆར་གཞི་དང་ལས་རིམ་ལས་ལྟ་དྲངས་ཏེ་གིས་སྦེ་ཏེ་མ་དངུལ་ཡང་ཏེ་འབོར་ཆེ་ཏོག་ཏོ་སྦེ་ར་ཏེ་བཙུགས་གནང་སྟེ་གིས་སྦེ་ཕྱག་ལཱ་འགོ་བཙུགས་དོ་ཟེར་ང་བཅས་ར་ཚོགས་ཁང་འདི་ནང་ལུ་ཡང་ལས་ཡང་ར་ཏེ་ཞུ་ས་མཇལ་ཡི་ཟེར་ཞུ་ནི་ལགས། ཏེ་བར་སྐབས་ཅིག་ལས་ཏེ་འདི་གི་སྐོར་ལས་ང་བཅས་ར་གནམ་མེད་ས་མེད་ཅིག་ནི་དང་ནི་ཟེར་མི་ཅིག་མ་གོ་ཟེར་ཞུ་ནི་ལགས། ཏེ་མ་གཞི་ད་ཅི་ནཱ་མི་རྗེ་བློན་ཆེན་གྱིས་གོང་ལས་ཞུ་དོ་བཟུམ་སྦེ་ཏེ་གཅིག་འདི་ནད་ཡམས་ལས་བརྟེན་ཏེ་སྦེ་ཨིན་འོང་ལགས། ང་བཅས་ཀྱིས་ཤེས་ཟེར་ཞུ་ནི་ལགས། དེ་སྦེ་ཨིན་ཏེ་གིས་འབད་རུང་ར་ཏེ་ཕྱག་ལཱ་འདི་འགོ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་རེས་ནཱ་ཚོགས་མང་གིས་མཁྱེན་དགོཔ་འདི་དང་པ་ཟེརཝ་ད་ལུ་ཏེ་འདི་གི་འགྱུར་བ་འདི་འགྱུར་བ་གི་གནས་ཚད་འདི་ག་དེམ་ཅིག་ལུ་ལྷོད་ཅི་ག། གཉིས་པ་ཟེརཝ་ད་ལུ་གྲུབ་འབྲས་འབད་བ་ཅིན་ག་ཅི་བཟུམ་ཅིག་ག་དེམ་ཅིག་བཏོན་ཡི་ག་ལགས། གསུམ་པ་ཟེརཝ་ད་ལུ་ཏེ་ནཱ་ལས་ཕར་ད་ཏེ་ད་འཆར་གཞི་དང་ལས་རིམ་འདི་ཚུ་ག་དེ་སྦེ་ཡོད་ག། ཏེ་འདི་ཅིག་ཞུ་གནང་དགོ་པའི་གི་དྲི་བ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་འདི་དྲི་བ་འདི་ཐད་ཀར་དུ་བློན་ཆེན་ལུ་ཨིནམ་ལས་བརྟེན་ཏེ་གིས་བློན་ཆེན་གྱིས་འདི་གི་ལན་ཅིག་ཏེ་ཚོགས་ཁང་ནང་ལུ་ཕུལ་ད་ལགས། ཅིག་མ་ཕུལ་ཧེ་མ་ང་བཅས་འཐུས་མི་ཅིག་སང་ཆབ་བྱོན་ནི་གི་མང་དོ་ལགས། ཏེ་འདི་ཨིནམ་ལས་བརྟེན་ཏེ་གིས་སྦེ་མ་ཅིག་ཁོ་ཕྱི་ཁར་ཡོདཔ་འདྲཝ་ཅིག་འབད་བ་ཅིན་ནཱ་ཁོང་ར་བཙུགས་ད་ལགས། ལགས་སོ། བློན་ཆེན་གྱིས་ལན་ཕུལ་ད་ལགས། ལགས། མ་པ་འབྲེལ་བ་ཡོད་པའི་གི་ལྷན་ཁག་ལཱ་གཡོག་ལྷན་ཁག་ལཱ་གཡོག་ལྷན་ཁག་གི་བློན་པོ་གསར་གྲོས་གཉིས་ཆ་ར་ནཱ་ཚོགས་ཁང་ནང་ཡོད་ནི་འདི་གིས་ཏེ་ཨིན་རུང་ལན་འདི་ང་གིས་ཞུ་ནི་གོ་སྐབས་ཐོབ་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ཏེ་ཐུགས་བདེན་ལགས། ང་བཅས་ར་ལག་རྩལ་རིག་རྩལ་གྱི་སྦྱོང་བརྡར་སྤེལ་ཁང་འདི་ཚུ་མས། ད་ཊི་བེཊ་ཨིན་སི་ཊི་ཊུ་ཤཱནསི་མས་ལགས། ད་ཨ་ནི་འདི་ང་བཅས་རྒྱལ་ཁབ་ནང་ཁག་ག་དེམ་ཅིག་ཆེ་ཨིན་ན་ཏེ་མང་ཤོས་ཀྱིས་མཁྱེནམ་འོང་ཟེར་ར་ཨིན་ལགས། ཏེ་ད་ལྟོ་ཚུན་ཚོད་ཏེ་ད་མ་པ་ལོ་རྒྱུས་འདི་ལེ་ཤ་ཐོན་ནུག། ཏེ་རྒྱལ་ཁབ་ཀྱི་གནས་སྟངས་ཧེ་མ་གི་ད་རེས་ཀྱི་མཇུག་གི་ཤུལ་ལས་ཀྱི་གནས་སྟངས་འདི་ཚུ་ལེགས་ཤོམ་སྦེ་བལྟ་སྟེ་འབདཝ་ད་ལུ་ང་བཅས་ར་བུ་ཚུ་འདི་ཚུ་ལུ་རྒྱལ་ཁབ་ཡར་རྒྱས་བཏང་ཚུགས་པའི་གི་ལག་རྩལ་རིག་རྩལ་དང་ཡོན་ཏན་ཅིག་དགོ་པ་ཅིན་ཨ་ནི་དབྱེ་ཁག་ཅིག་ལེགས་ཤོམ་སྦེ་ཕྱེ་དགོཔ་འདུག་ཟེར་ཏེ་ང་བཅས་ཀྱིས་གསུང་གྲོས་ལོག་ཅི་ལོག་ཅི་གནང་ཡི་ཟེར་ཞུ་ནི་སྦེ། ཏེ་ང་བཅས་ར་མཐོ་རིམ་ཤེས་ཚད་ཟེརཝ་ད་ལུ་ཨིན་རུང་མེན་རུང་ད་ལྟོ་ང་བཅས་ནཱ་འབད་བ་ཅིན་རྒྱལ་གཞུང་གཙུག་ལག་སློབ་སྡེ་མས། ཨར་ཡུ་བི་མས། ཨར་ཡུ་བི་གི་ནང་ཡོད་མི་གི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་མི་འདི་ཚུ་དྲགཔ་ཨིན་ན་དེ་གིས་སྦེ་ར་རྒྱལ་ཁབ་འདི་ག་དེམ་ཅིག་ཕར་ཡར་རྒྱས་བཏང་ཚུགས་ག། ང་བཅས་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱི་མི་སྡེ་ནང་ལས་ཕར་ཡོད་མི་དཔལ་འབྱོར་ནང་ཡོད་མི་གི་ལཱ་འདི་ཚུ་ལུ་ཕན་ཐོགས་ཚུགསཔ་སྦེ་འབད་དགོ་པ་ཅིན་ག་ཅི་བཟུམ་གྱི་སྦྱོང་བརྡར་དགོཔ་ཨིན་ན་ཟེར་ང་བཅས་ཀྱིས་རང་ནཱ་ཡོད་མི་གི་གནས་སྟངས་འདི་ཚུ་བལྟ། རྒྱལ་ཁབ་ཡར་རྒྱས་འགྱོ་འགྱོཝ་འདི་ཚུ་བལྟ་སྦེ་འབདཝ་ད་ལུ་རྒྱལ་ཁབ་ཡར་རྒྱས་འགྱོ་འགྱོཝ་འདི་ཚུ་ནང་འབད་བ་ཅིན་ང་བཅས་ར་གི་ན་གཞོན་དཔེ་ཆ་ལྟ་མི་འདི་ཚུ་ལས་བརྒྱ་ཆ་ལས་འབད་བ་ཅིན་60་དང་70་ག་ཚམ་ཅིག་ཉུང་ཤོས་ཉུང་ཤོས་60་དེ་ཅིག་མཐོ་བ་ཅིན་80་དེ་ཅིག་འབད་སོང་ཡང་རབ་ཨིན་མས་ལགས། 60་དང་80་གི་བར་ན་ལུ་ན་གཞོན་འདི་ཚུ་ལུ་ལག་རྩལ་དང་རིག་རྩལ་གྱི་སྦྱོང་བརྡར་གནང་ཚུགས་པ་ཅིན་ཊི་བེཊ་གི་སྦྱོང་བརྡར་འདི་ཚུ་གནང་ཚུགས་པ་ཅིན་རྒྱལ་ཁབ་ལུ་ཕན་ཐོགས་ཤོས་ར་དེ་ཨིན་ཟེར། དཔལ་འབྱོར་ལུ་ཕན་ཐོགས་ཤོས་ར་དེ་ཨིན་ཟེར། ཁོང་ར་ཆ་ཁྱབ་སྦེ་མི་ཚེ་སྐྱོང་ནི་གི་དོན་ལུ་གོ་སྐབས་སྦོམ་ཤོས་སྦོམ་ཤོས་དེ་ཨ་ནི་ཨིན་ཟེར་མི་དེ་ཏེ་ཧེ་མ་ལས་ར་གསུང་གྲོས་ནང་ང་བཅས་ཀྱི་ལྷན་ཁག་དང་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་ནང་ལུ་ཡིག་ཆ་འདི་ཚུ་ག་ར་ཧིང་སངས་ས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ལག་ལེན་འཐབ་ད་ལུ་ཏེ་ད་མ་གཞི་གི་འདི་དམིགས་གཏད་འདི་དེ་ལུ་གི་ལག་ལེན་འཐབ་ད་ལུ་ང་བཅས་ར་ཊི་བེཊ་གི་གཙུག་སྡེ་འདི་ཚུ་ནང་ལས་ཕར་ལུ་ཡོདཔ་ཅིག་ཧ་ལམ་ཅིག་ཏེ་ག་དེ་སྦེ་འབད་དོ་རུང་བཏུབ་བཟུམ་ཕར་ལས་སྦྱོང་བརྡར་མཐར་འཁྱོལ་སྦེ་ལཱ་གཡོག་འཚོལ་བར་འོང་མི་འདི་ཚུ་གིས་ ཊི་ཝེཊ་གི་གཙུག་སྡེ་ནང་ལས་མཐར་འཁྱོལ། ལཱ་འདི་ཡིག་ཚང་ནང་ལས་ཕར་གྱི་ལཱ་རེ་འབད། བཟོ་གྲྭ་འཕྲུལ་ཁང་ནང་ལཱ་དུམ་གྲ་རེ་འབད་རུང་ཏེ་ལཱ་བཀོལ་མི་གིས་ཁོང་ལྕོགས་གྲུབ་མིན་ནུག་ཟེར། ལཱ་འབད་མི་གིས་བརྩོན་ཤུགས་གནམ་མེད་ས་མེད་ཅིག་བསྐྱེད་སྦེ་འབད་མ་ཚུགས་པའི་གི་གནས་སྟངས་ཅིག་ལུ་ཤར་ཏེ་འདུག་ཟེར་མི་ནི་ང་བཅས་ར་ག་ར་གིས་ཤེས། ད་ལྟོ་ཡང་དེ་ཚར་ཅིག་སྦེ་ར་ཡོད་ལགས། ད་ཨ་ནི་འདི་ང་བཅས་ཀྱིས་བཅོ་དགོ་པས་ཟེར་ཏེ་2019ལས་ར་ཏེ་ལཱ་ཅིག་འགོ་བཙུགས་སྦེ་བར་ན་ཀུ་ལས་བར་མཚམས་ཅིག་ཏེ་མ་པ་ནད་ཡམས་འདི་གིས་ཨིན་ཟེར་སླབ་རུང་ར་ང་བཅས་ལཱ་འདི་འཕྲོ་མཐུད་མ་འབད་བར་མ་བཞག་ཟེར་ཞུ་ནི་སྦེ། དེ་ནང་ལུ་དཔེ་ཆ་གི་ཀ་རི་ཀུ་ལམ་ཨིན་རུང་ཡང་ད་སྦྱོང་བརྡར་འབད་མི་གི་སློབ་དཔོན་འདི་ཚུ་ལུ་སྦྱོང་བརྡར་ཐེབས་བྱིན་ནི། སྦྱོང་བརྡར་འབད་མི་གི་སློབ་དཔོན་ང་བཅས་ར་རྒྱལ་ཁབ་ཕྱི་ལས་དགོ་པས་ཟེར་རྒྱལ་ཁབ་ཕྱི་ལས་ཀྱི་སློབ་དཔོན་ད་ལྟོ་ཡོད་མི་ང་བཅས་རྒྱལ་ཁབ་ནང་ཡོད་པའི་ཁོང་བདུན་བརྒྱད་ཅིག་ཡོད་ལགས། དོ་རུང་མ་ལང་མ་ཡོད་པའི་ང་བཅས་རྒྱལ་ཁབ་གཞན་ཁ་ལས་མ་ཐོབ་པར་ཡོད་པའི་ཡོད་དེ་གིས་ང་བཅས་ཐོབ་རུང་ང་བཅས་ཀྱིས་ནཱ་བཙུགས་འོང་ཟེར་ཞུ་ནི་སྦེ། དེ་ལས་ལཱ་འབདཝ་ད་ལུ་ཡང་ཏེ་རུང་ཁོང་ག་ར་ལག་རྩལ་གྱི་ལཱ་མས་ལགས། དཔེ་འབད་བ་ཅིན་སློབ་དཔོན་འདི་ཚུ་མས། ལ་ལུ་བཟོ་གི་ཁྱད་ཆོས་མས། ལ་ལུ་རྡོ་བཟོ་གི་ཁྱད་ཆོས་མས། ལ་ལུ་ཆུ་གི་ཁྱད་ཆོས་ཨིན་མས། པླམ་བརསི་མས་ལགས། ད་ཨ་ནི་འདི་ཚུ་ཡང་ཁོང་འདི་དྲོ་པ་བ་ཟ་9ལས་ཕྱི་རུ་བ་ཟ་5གི་ལཱ་རྐྱངམ་ཅིག་བཟུམ་སྦེ་ལུས་སོ་ནུག། ཏེ་ང་གིས་ད་རེས་འཕྲལ་ཁམས་ཅིག་ཁར་ལུ་ཡང་ཏེ་ཕར་བུམ་ཐང་ཆུ་སྨད་ནང་ལུ་ཡང་སོང་ཡི་ལགས། ཆུ་སྨད་ཀྱི་བཟོ་གྲྭ་སྤེལ་ཁང་ནང་སོངམ་ད་ང་ཁོང་ལུ་ཡང་དེ་སྦེ་ར་ཞུ་ཡི། ད་ཕར་བཟོ་གི་སློབ་དཔོན་འདི་ཚུ་ཡོད་པ་ཅིན་ཁྱེད་ར་དྲོ་པ་ཕྱི་རུ་དང་ངལ་གསོ་གི་སྐབས་ལུ་བཟོ་ལཱ་གི་འཕྲུལ་ཁང་བཙུགས་ཟེར། སྒེར་གྱི་འཕྲུལ་ཁང་བཙུགས་ཟེར། སྒེར་གྱི་འཕྲུལ་ཁང་བཙུགས་ཞིནམ་ད་ལས་ཁྱེད་ར་ཁེབ་ས་བཟོ་ཟེར། ཁེབ་ས་བཟོ་བའི་ཤུལ་ཁར་ཁྱེད་ཀྱི་ཡོན་ཏན་ཐེབས་ཐོབ་མི་འདི་ཉིན་མ་ཚུ་སྦྱོང་བརྡར་སྤེལ་ཁང་ནང་ཨ་ལུ་ཚུ་ལུ་སྟོན་ཟེར། དྲོ་པ་ཕྱི་རུ་དང་ངལ་གསོ་གི་སྐབས་ལུ་སྦྱོང་བརྡར་འབད་མི་ཨ་ལུ་འདི་ཚུ་འཁྱིད་སྦེ་ཁྱེད་ར་གི་སྒེར་གྱི་སྦྱོང་བརྡར་སྤེལ་ཁང་ནང་ལཱ་འབད་བཅུག་ཟེར། ལཱ་འབད་ཚརཝ་ད་ལུ་ལཱ་འབད་བའི་སྐབས་ལུ་ཏེ་རུང་འཐུས་འདི་གནང་དགོ་ནི་འོང་ཟེར། ད་ཨ་ནི་གཉིས་ཀྱི་བར་ན་ང་གིས་འབད་བ་ཅིན་ལགཔ་མཐུད་དགོཔ་ཅིག་མཇལཝ་མས་ཟེར་ཞུ་ནི་སྦེ། དེ་ལས་ང་གིས་ག་དེ་སྦེ་ཞུ་ཡི་ཟེར་བ་ཅིན་སྦྱོང་བརྡར་སྤེལ་ཁང་ནང་ལུ་སྟོན་མི་གི་སློབ་དཔོན་འདི་ཚུ་ད་ཁྱེད་ཆ་ཁྱབ་སྦེ་མིག་ཏོ་རོགས་ལུ་བལྟ་རོགས་ལུ་སེམས་ཤོར་སྡོད་ནཱ་ཨ་ལུ་ཚུ་ལུ་དཔེ་ཆ་སྟོན་དོ་བཟུམ་ཅིག་སྦེ་མི་བཏུབ་པས་ཟེར། ཁྱེད་ར་གིས་ཁྱེད་ར་སྒྲིང་སྒྲིང་བཟོ་ཟེར། ཁྱེད་ཀྱིས་ཚོང་ཅིག་རྐྱབ་སྟེ་གི་སྦེ་སྒྲིང་སྒྲིང་ཡར་སོང་པ་ཅིན་དཔེར་ན་ཐ་ན་ཁྱེད་ཀྱི་སྣུམ་འཁོར་ཅིག་ར་རོགས་ཀྱི་གདོང་ཁར་ཡུན་བརྟན་ཏེ་སྦེ་སྟོན་བཏུབ་པའི་སྣུམ་འཁོར་ཅིག་བཏང་། ཁྱེད་ཀྱི་གཟུགས་ཁ་གི་གྱོན་ཆས་གོ་ལ་རེ་ར་འགོ་བཟུང་སྟེ་སྒྲིང་སྒྲིང་ཅིག་གྱོན་ཆི་བ་ཅིན་ཨ་ལུ་ཚུ་གིས་ཁྱེད་ལུ་མིག་ཏོ་བལྟ་འོང་ཟེར། བློ་གཏད་ཡིད་ཆེས་བྱུང་འོང་ཟེར། དེ་ལས་སྦེ་མང་ཤོས་ཅིག་ཁྱེད་ཀྱི་སྦྱོང་བརྡར་སྤེལ་ཁང་ནང་འོང་ནི་ལུ་སྤྲོ་བ་སྐྱེ་འོང་ཟེར། ཏེ་ང་གིས་དེ་སྦེ་སླབ་ཅི་ཞུ་ནི་སྦེ། ང་གིས་འབད་བ་ཅིན་ཨ་ནི་ཚུ་ག་ར་མནོ་བསམ་བཏང་ཐངས་འགྱུར་བ་ཏེ་ཕར་འགྱུར་བ་ངོ་མ་སྦེ་དགོ་པའི་ལཱ་འདི་མས་ལགས། ད་ལྟོ་ཚུན་ཚོད་ག་དེ་སྦེ་ཡར་སོང་ནུག་ཟེར་བ་ཅིན་ང་བཅས་ར་སྣུམ་འཁོར་བཅོ་ས་གི་ས་གོ་ནང་ལུ་ད་སློབ་ཕྲུག་ཨ་ལུ་འདི་ཚུ་ལུ་སྦྱོང་བརྡར་ཅིག་འབད་དགོ་པས་ཟེར་ང་ལས་ག་ཏེ་འགྱོ་མ་བཏུབ་པའི་གི་སྣུམ་འཁོར་གྱི་ག་རི་རོ་ཁོ་ཅིག་ཕར་སྤྲོད་བཞག། དཔེ་འབད་བ་ཅིན་ད་ནཱ་ད་ཡོདཔ་ཅིག་ཧ་ལམ་ཁྲོམ་ཁ་ལས་ཕར་མེད་མི་གི་མ་རུ་ཏི་བེན་དང་མ་རུ་ཏི་800ཚུ་ཕར་སྤྲོད་བཞག། ཨ་ལུ་ཚུ་སྦྱོང་བརྡར་ཨ་ནི་གུ་ར་འབད་སྦེ་ནཱ་ཐིམ་ཕུག་ལུ་འོང་སྦེ་བཅོ་དགོ་པའི་སྒང་ལས་པ་ར་ཌོ་བཅོ་དགོ་པས། ལེནཌ་ཀུ་རུ་ཛར་བཅོ་དགོ་པས། ཨི་ལེག་ཊིག་བེ་ཧི་ཀལ་བཅོ་དགོ་པས། འདི་ཁོང་གིས་ལག་པར་ར་མ་ཤེས་ཀྱི་ག་རི་མས་ལགས། ད་ནཱ་ལུ་ཡང་ང་བཅས་ཀྱི་སྲིད་བྱུས་ནང་ལུ་སྣུམ་འཁོར་གསརཔ་ཐོན་པ་ཅིན་ཨ་ནི་གསརཔ་འདི་ར་ཕར་སྦྱོང་བརྡར་སྤེལ་ཁང་ནང་ཕུལ་ཡི་ཟེར། ཨ་ལུ་ཚུ་ལུ་བཏང་བཅུག་ཟེར། ཁོང་གིས་བཏང་མེདཔ་ཐལ་བ་ཅིན་ཏེ་རུང་ཨ་ནི་ར་བཅོ་ད་པ་ཅིན་ཏེ་ནཱ་ལུ་དཔལ་འབྱོར་ནང་ལུ་ལཱ་རེ་འབད་བར་འོང་། གཡོག་རེ་འཚོལ་འོང་མ་ག་ལས་ཁོང་སྦྱོང་བརྡར་སྤེལ་ཁང་ནང་ལུ་བཅོ་ཁ་རྐྱབ་རྐྱབ་ཀྱི་སྣུམ་འཁོར་འདི་ང་བཅས་ནཱ་ཁྲོམ་ཁ་ལས་འོང་ནི་མས་པ་ལགས། ཁྲོམ་ཁར་ཡོད་མི་གི་སྣུམ་འཁོར་འདི་ཕར་ཁོང་གི་ནང་འོང་ནི་མས་ལགས། ད་ཨ་ནི་བཟུམ་འབད་ནི་འདི་གིས་ད་འགྱུར་བ་ཅིག་འདི་སྦོམ་སྦེ་འབག་འོང་དགོ་པས་ཟེར་གྱི་འཆར་གཞི་བརྩམས་ལཱ་ཡང་འབད་དོ་ཟེར་ཞུ་ནི་སྦེ། ད་ལག་རྩལ་དང་རིག་རྩལ་གྱི་ལོ་རྒྱུས་སླབ་སྟེ་འབདཝ་ད་ང་བཅས་ར་ག་ར་ད་དེ་ནང་ལུ་ད་མི་རྗེ་ཚོགས་པའི་གི་དུས་ཚོད་གནང་མི་བཏུབ་ནི་འོང་། ཨིན་རུང་ང་གིས་འགོ་ཅིག་བཙུགས་བཞག་གེ་ཟེར་ཞུ་ནི་སྦེ་ཨིན་ལགས། ཤུལ་ལས་ང་གིས་གོ་སྐབས་ཅིག་ཞུ་སྟེ་གིས་དོ་རུང་ད་ཚོགས་ཁང་ནང་ལུ་གསུང་གྲོས་གནངམ་ད་ལུ་དྲི་བ་དྲིས་ལན་གྱི་ཐོག་ལས་གནང་ནི་ཨིན་རུང་ད་ང་ལུ་དྲི་བ་ཅིག་ཨ་ནཱ་ར་འཕྲོ་མཐུད་བཀོད་གནང་ཟེར་ཞུ་ནི་སྦེ། དུས་ཚོད་ད་རེས་དུས་ཚོད་མི་ལང་ནི་མས་པ་ལགས། ང་བཅས་ར་སྦྱོང་བརྡར་ལག་རྩལ་རིག་རྩལ་གྱི་སྦྱོང་བརྡར་གྱི་ལོ་རྒྱུས་སླབ་ད་ར་ད་ལྟོ་ཡོད་མི་གི་སྦྱོང་བརྡར་སྤེལ་ཁང་འདི་ཚུ་གིས་གསུང་གྲོས་རྐྱངམ་ཅིག་གནང་མི་མས་ལགས། འདས་པའི་གི་ལོ་གཉིས་ནང་ལུ་ང་བཅས་ར་བདེ་སྲུང་སི་ཀི་ལིང་པྲོ་ཇེཀཊ་འདི་ཚུ་གིས་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་མི་གི་བདེ་སྲུངཔ་གི་སྦྱོང་བརྡར་གྱིས་སྦེ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་སྦྱོང་བརྡར་མ་པ་ལས་ར་མ་གནང་མི་གི་སྦྱོང་བརྡར་བདེ་སྲུངཔ་འབད་བ་ཅིན་30000དེ་ཅིག་ཡོད་ས་ལས་17000དེ་ཅིག་ལཱ་གཡོག་འཚོལ་མི་གི་བདེ་སྲུངཔ་ཚུ་ཨིན་ལགས། ད་རེས་འབད་བ་ཅིན་ཐེངས་50ཐམ་པ་དེ་སྦྱོང་བརྡར་གནང་དོ་ལགས། ད་ཨ་ནི་འབདཝ་ད་ལུ་ཁོང་བདེ་སྲུངཔ་ལུ་གནང་མི་གི་སྦྱོང་བརྡར་འདི་ཚུ་ཡང་ཊི་ཝེཊ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒྱལ་ཁབ་ནང་རྐྱངམ་ཅིག་མེན་པར་ཞིན་ན་འཛམ་གླིང་ག་ཏེ་འགྱོ་རུང་ཁོང་ག་བ་དྲག་སྦེ་འབད་ཚུགས་པའི་གི་སྦྱོང་བརྡར་ཁོང་གིས་ཐོབ་དོ་ལགས། སྦྱོང་བརྡར་དབྱེ་ཁག་གསུམ་གསུམ་སྦེ་ལེ་བཱལ་1 ལེ་བཱལ་2 ལེ་བཱལ་3ཟེར་བཟོ་དེས་ཟེར་ཞུ་ནི་སྦེ་ཨིན་ལགས། ལེ་བཱལ་3ཟེར་མི་འདི་ང་ལས་ལྷོད་པའི་སྒང་ལས་ཨིན་ཊར་ནེ་ཤ་ནཱལ་སར་ཊི་ཕི་ཀེ་ཤཱན་ཨིན་མས་ཟེར་ཞུ་ནི་སྦེ། རྒྱལ་ཁབ་ནང་གཡོག་ཐོབ་ནི་འདི་ཏེ་ད་ངེས་ཏིག་ར་སྨོ། རྒྱལ་ཁབ་གཞན་ཁ་ལས་ཕར་འབད་རུང་སྦྱོང་བརྡར་ལག་ཁྱེར་དང་བསྟུན་བསྟུན་མི་གི་གཡོག་འཚོལ་ཏེ་ཟ་བཅུག་དགོ་ཟེར་གྱི་ཏེ་བཀའ་སློབ་མི་དབང་མངའ་བདག་རིན་པོ་ཆེ་གིས་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ཏེ་མ་པ་ཁོང་ལུ་ཡོན་ཏན་ཅིག་ཚུད་སོང་རུང་ར་རྒྱལ་ཁབ་གཞན་ཁར་ཨ་ནི་ང་བཅས་འབྲུག་རྒྱལ་ཁབ་ནང་ལས་ཐོབ་མི་གི་ཡོན་ཏན་དང་ལག་རྩལ་རིག་རྩལ་སྤྱོད་དེ་གིས་སྦེ་ཟ་མི་གི་འབྲུག་པའི་མི་རེ་རེ་གཉིས་གཉིས་ར་ཨིན་ལགས། དཔེ་ཆ་འདི་ང་བཅས་རྒྱལ་ཁབ་ནང་ལྟ། རྒྱལ་ཁབ་གཞན་ཁར་འགྱོ་ཡི་ཟེརཝ་ད་ལུ་རང་གི་དཔེ་ཆ་དང་བསྟུན་བསྟུན་མི་གི་ལཱ་འབད་དེ་སྡོད་མི་འབྲུག་པའི་མི་གང་མེད་པ་ལགས། ད་ཨ་ནི་ཚུ་ཡང་དེ་སྦེ་མི་བཏུབ་པས་ཟེར། ཨ་ནི་གཞི་བཙུགས་ར་ང་བཅས་ནཱ་འབད་དགོ་པས་ཟེརཝ་ད་ལུ་ཏེ་དཔལ་འབྱོར་གྱི་གནས་སྟངས་འདི་ངོ་མ་སྦེ་ར་ཏེ་ལེགས་བསྒྱུར་ཅིག་དང་ གསོ་ནི་གི་ཏེ་ཐུགས་ཀྱི་དགོངས་བཞེད་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་བཀའ་ཕེབས་དུས་ད་ཨ་ནི་འབདཝ་ལས་ཏེ་དུས་ཚོད་ཀྱི་ཁྱད་པར་ལུ་ང་གིས་དེ་ནང་ལས་མར་ཞུ་དགོ་པ་ཅིན་ཞུ་མི་ཚར་ནི་མས། ཨིན་རུང་ཏེ་ལཱ་སྦོམ་སྦེ་འབད་ནི་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས།